ལགས་སོ། འབྲུག་གི་སྡེ་སྲིད་ཁྲི་རབས་31པ་གི་མཛད་པ་རྟོགས་བརྗོད། ད་འབྲུག་གི་སྡེ་སྲིད་31པ་སྦེ་བྱོན་ཏེ་ཡོད་མི་འདི་ག་སྨོ་ཟེར་བ་ཅིན་ཏེ་ཐིམ་རྫོང་པ་བསོད་ནམས་འབྲུག་རྒྱལ་ཟེར་ཞུཝ་ཨིན་མས་ལགས། ད་ཁོ་ག་ཏེ་ལུ་སྐུ་འཁྲུངས་ནུག་གོ་ཟེར་བ་ཅིན་ཁོ་གི་ཏེ་ད་སྐུ་འཁྲུངས་ས་ས་གོ་འདི་ཏེ་ད་ཆོས་རྗེ་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་སྡེ་སྲིད་29པ་བསོད་ནམས་འབྲུག་རྒྱལ་མཆོག་འདི་ཝང་ཚོ་ཆེན་བརྒྱད་ཀྱི་ཏེ་ད་ཐིམ་ཕུག་གི་ཆ་འོག་ཝང་ཚོ་ཆེན་བརྒྱད་ཀྱི་ནང་ན་ལུ་སྟོད་ཝང་ཏེ་སྲིང་མོ་ལུ་སྐུ་འཁྲུངས་ནུག་ལགས། ཝང་སྲིང་མོ་ལུ། ཏེ་ཁོ་གི་མཚན་འདི་འབད་བ་ཅིན་བསོད་ནམས་འབྲུག་རྒྱལ་ཟེར་དེ་སྦེ་ཞུ་སྟེ་སྦེ་སྡོད་ནུག། ཏེ་ནམ་སྐུ་འཁྲུངས་འཁྲུངསམ་ཨིན་ན་འདི་ཏེ་དུས་ཚོད་འདི་བདའ་མ་ཚུགས་མས་ལགས། ད་ཁོ་ར་དགུང་ལོ་གཞོནམ་སྦེ་བཞུགསཔ་ད་ར་ཏེ་དེ་སྒང་ལས་ཏེ་བུམ་ཐང་ལུ་གནས་སྐོར་ལུ་བྱོན་ཏེ་སྦེ་འབད་ཞིན་ན་ཁོ་ར་དང་ཏེ་གཡུས་ཕྱོགས་གཅིག་པའི་གི་ཏེ་དོ་རོགས་ཨིན་མས་ལགས། ཏེ་ཁོ་ར་གི་དོ་རོགས་སྟོད་ཝང་ཏེ་དར་ལུང་པ་མ་ཧཱ་བ་ལ་ཟེར་མི་འདི་དེ་སྒང་བྱ་དཀར་རྫོང་དཔོན་སྦེ་ཏེ་བཞུགས་ཏེ་སྦེ་ཡོདཔ་མས་ལགས། ཏེ་ང་ལ་ཁོ་བཞུགས་ས་ལུ་ཏེ་ཁོ་ཡང་ལྟོ་ཟ་སྦེ་ཏེ་འདྲིས་འགྱོ་སྟེ་སྦེ་དེ་སྦེ་སྡོད་ཅི་ཟེར་མས་ལགས། ཕར་བུམ་ཐང་ལུ་ལགས། དེ་སྒང་བྱ་དཀར་རྫོང་གི་ཏེ་སྦོ་ལོགས་ལུ་ཏེ་ལྷ་ལུང་དཔལ་རྡོར་གྱི་གདུང་བརྒྱུད་ཏེ་བྱ་དཀར་གདུང་གི་ཁྱིམ་ནང་ལས་ཏེ་ནོར་བུ་སྒྲོལ་མ་ཟེར་མི་འདི་དང་ལུ་ཏེ་ཁོ་གཉེན་རྐྱབ་སྟེ་སྦེ་འབད་ཞིན་ན་ཧེ་མ་སྤྲུལ་སྐུ་མཆོག་ལྡན་མགོན་པོ་གི་དགོན་གནས་བུམ་ཐང་བླ་མའི་གི་དགོན་པའི་གི་གདན་ས་བཅགས་ཏེ་སྦེ་ཏེ་དེ་སྦེ་བཞུགས་པའི་གི་དུས་ཚོད་དེ་ནང་ལུ་ཁོང་གཉིས་ལུ་ཏེ་སྲས་ལྔ་དང་སྲསམོ་གཉིས་བསྡོམས་ཏེ་སྦེ་ཏེ་སྲས་དང་སྲསམོ་ཏེ་ང་བཅས་ར་ཕལ་སྐད་ནང་འབད་བ་ཅིན་ཨ་ལུ་བདུན་ཨིན་པས་ལགས། ཨ་ལུ་བདུན་ཏེ་སྐྱེས་ཏེ་སྦེ་ཏེ་ཁོང་ར་སྤུན་མཆེད་རྒན་ཤོས་ཏེ་སྲསམོ་རིན་ཆེན་དཔལ་མོ་འདི་ཏེ་གཏམ་གཞི་ཆོས་རྗེ་ཨོ་རྒྱན་ཕུན་ཚོགས་ཀྱི་ཏེ་གཉེན་ལུ་ཏེ་དེ་སྦེ་བཏོན། དེ་ལས་སྲསམོ་པདྨ་ཆོས་སྐྱིད་འདི་ཤུལ་ལས་ཏེ་གོང་ས་འཇིགས་མེད་རྣམ་རྒྱལ་གྱི་བཙུནམོ་སྦེ་ཏེ་དེ་སྦེ་བཞེས་མི་འདི་ཨིན་པས་ཟེར་ཞུ་ནི་ལགས། ཁོ་ལས་སྲས་དང་སྲསམོ་བསྡོམས་བདུན་བྱུངམ་ད་ད་ལྟོ་ཞུ་དོ་བཟུམ་སྦེ་ཏེ་སྲསམོ་གཉིས་བྱུང་ཡི་ཟེར་ད་ལྟོ་ཞུ་ཡི་པ་སྨོ་ལགས། ཁོང་གཉིས་ལས་ཏེ་སྲས་ལྔ་དང་སྲསམོ་གཉིས་བྱུང་མི་འདི་གི་ལོ་རྒྱུས་ཨིན་ལགས་ནི། ད་བསོད་ནམས་འབྲུག་རྒྱལ་ཟེར་མི་འདི་ཁོ་ར་ཏེ་རྫོང་དཔོན་མ་ཧཱ་བ་ལ་གི་ཏེ་ཞབས་ས་ལུ་བཅར་ཏེ་སྦེ་ཏེ་བུམ་ཐང་ལུ་ཁོ་ཕར་རྫོང་དཔོན་སྦེ་བཞུགསཔ་ད་ཁོ་གི་ཞབས་སར་བཅར་ཏེ་སྦེ་ཁོ་ཡང་དེ་ནང་ལུ་ཏེ་ད་ལྟོ་ཟ་ཆང་ཅིག་བཏང་སྟེ་སྦེ་ལོ་དག་པ་ཅིག་ཏེ་དེ་ནང་ལུ་ཁོ་ཡང་ལྟོ་ཟ་སྦེ་འདྲིས་འགྱོ་སྟེ་སྦེ་བཞུགསཔ་ད་ལུ་དེ་སྒང་མར་ཆིབས་བཞོན་པའི་གི་གོ་གནས་ལས་སྦེ་ཏེ་ཆིབས་བཞོན་ཟེར་མི་འདི་ཏེ་མ་པ་ག་ར་གིས་ཧ་གོ་ཨིན་རུང་དུམ་གྲ་ར་གིས་ཧ་མ་གོ་བ་ཅིན་མར་ལས་ཏེ་གོ་ས་རབ་འབྱམས་ཀྱི་གོ་ས་གོ་གནས་བཟུམ་ཅིག་ཨིན་མས་ལགས། ཨ་ནཱ་ལས་སྦེ་བཅར་ཞིན་ན་དེ་ལས་བྱ་དཀར་རྫོང་གི་སྒོ་ར་བའི་གི་བདག་རྐྱེན་བཞེས་ཏེ་སྦེ་འབད་ཞིན་ན་དེ་ལས་བཞུགསཔ་ད་ལུ་ཏེ་ཁོ་གནམ་མེད་ས་མེད་འཇོན་ཐང་ཆེ་དྲགས་ཏེ་མཁས་པ་སྦེ་དེ་སྦེ་ཏེ་སྡོད་ནི་འདི་གིས་ཁོ་དེ་ལས་བརྟེན་ཏེ་སྦེ་ཏེ་ཁོ་དེ་ལས་མར་ཆིབས་བཞོན་མི་གི་གོ་གནས་ལས་སྦེ་འབད་ཞིན་ན་གཉིས་སྐྱེ་མི་གི་བདག་རྐྱེན་གནང་ཡི་ཟེར་མས། གཉིས་སྐྱེ་མི་གི་བདག་རྐྱེན་ཏེ་ཀྲོང་གསར་གཟིམ་དཔོན་ཏེ་ལུ་བསྐོས་ཏེ་སྦེ་གནང་ཡི་ཟེར། ཏེ་ཀྲོང་གསར་གཟིམ་དཔོན་གྱི་གོ་གནས་འདི་ཐོབ་སྟེ་སྦེ་བཞུགས་པའི་གི་སྐབས་དེ་ལུ་ཡུན་མ་རིངམ་ཅིག་ཁར་ར་ཏེ་ཀྲོང་གསར་དཔོན་སློབ་ཀྱི་གོ་གནས་དང་དེ་ལས་ཏེ་ཐིམ་ཕུག་རྫོང་དཔོན་གྱི་གོ་གནས་ལུ་ཏེ་རིམ་པ་བཞིན་དུ་སྦེ་ཏེ་དེ་སྦེ་བྱོན་ཡི་ཟེར་མས་ལགས། གོ་གནས་ཡར་སེང་སྦེ། དེ་ལས་སྤྱི་ལོ་འབད་བ་ཅིན་1811གནམ་ལོ་ལྕགས་ལུག་ཟླཝ་ལྔ་པའི་གི་ནང་ལུ་ཀྲོང་གསར་དཔོན་སློབ་ཚ་ཕུག་པ་རྡོ་རྗེ་འདི་ཏེ་སྲིད་གསུམ་སྐྱོབ་པའི་གི་ཁྲི་ལུ་མཛད་དེ་སྦེ་བཞུགསཔ་ད་ལུ་ཏེ་དཔལ་ལྡན་འབྲུག་པའི་གི་སྡེ་སྲིད་ཀྱི་ཁྲི་ལུ་བྱོན་ཏེ་སྦེ་བཞུགསཔ་ད་ལུ་དེ་སྒང་ཀྲོང་གསར་དཔོན་སློབ་འདི་ཚ་ཕུག་རྡོ་རྗེ་གིས་ཧེ་མ་བསོད་ནམས་འབྲུག་རྒྱལ་གྱིས་མཛད་དེ་ཡོདཔ་ཨིན་ཏེ་འབད་ས་ཅི་རུང་ཏེ་ཧེ་མ་ཁོ་མཛད་མཛདཔ་ཨིན་མས་ཀྲོང་གསར་དཔོན་སློབ་འདི། ཏེ་སྡེ་སྲིད་འདི་བསོད་ནམས་འབྲུག་རྒྱལ་གྱིས་ཧེ་མ་ཚ་ཕུག་རྡོ་རྗེ་འདི་ཏེ་མཛད་མི་ལུ་བརྟེན་ཏེ་གཞན་གོ་རིམ་སྦེ་འབད་བ་ཅིན་ཚ་ཕུག་རྡོ་རྗེ་གིས་ཧེ་མ་ཁོ་འབད་དགོཔ་མས་པ་ལགས། ཁོ་ཀྲོང་གསར་དཔོན་སློབ་འདི་ཧེ་མ་དང་པ་ཁོ་འབད་འབདཝ་ཨིན་དོ་མས། ཁོང་གཉིས་ཏེ་ཧན་ཏེ་འབདཝ་ད་དེ་ལས་བརྟེན་ཏེ་སྦེ་ཚ་ཕུག་རྡོ་རྗེ་མཛད་མི་ལུ་ངལ་མ་རངསམ་སྦེ་ཏེ་སྡེ་སྲིད་ཀྱི་ཁྲི་ལུ་ཁོ་ཧེ་མ་ཐོན་སོང་ནི་འདི་གིས་གོ་རིམ་དང་འཁྲིལ་ཏེ་མེན་མས། ཚ་ཕུག་རྡོ་རྗེ་ཏེ་སྡེ་ཁྲི་ལུ་ཟླཝ་ལྔ་དེ་ཅིག་གི་འགྱོཝ་ད་ལུ་ཐིམ་ཕུག་རྫོང་དཔོན་བསོད་ནམས་འབྲུག་རྒྱལ་འདི་གིས་སྡེ་པའི་གི་ཁྲི་ཐོག་ཁར་བཀྲོངས་ད་ནུག་ཟེར་ཁ་ཙ་ཡར་ཏེ་སྡེ་སྲིད་ཁྲི་རབས་ཏེ་30པའི་སྐབས་ལུ་ཞུ་ཡི་པ་ཏེ་སྨོ་ཤིག་ལགས། ད་ཨ་ནི་ཨིན་པས་ལགས། ཏེ་སྡེ་སྲིད་ཀྱི་ཁྲི་ལུ་ར་ཟླཝ་ལྔ་ལངམ་ད་ཁོ་གིས་ཁོ་བཀྲོངས་དཔ་མས་ལགས། ཏེ་བསོད་ནམས་འབྲུག་རྒྱལ་འདི་གིས་དེ་ལས་སྡེ་པའི་གི་ཁྲི་ཁ་ལུ་ཏེ་ཁོ་བཀྲོངས་ད་ནི་འདི་གིས་དེ་ལས་རྫོང་ཁག་སོ་སོ་གི་ཏེ་རྫོང་དཔོན་ག་ར་ཏེ་ཞལ་འཛོམས་གནང་སྟེ་སྦེ་འབད་ཞིན་ན་ཐིམ་ཕུག་རྫོང་དཔོན་བསོད་ནམས་འབྲུག་རྒྱལ་འདི་1812ལུ་གནམ་ལོ་ཆུ་སྤྲེལ་ལོ་ཡི་གི་སོས་ཐབ་སྤུ་ན་ཁ་ཕེབསཔ་ད་ལུ་སྡེ་སྲིད་ཁྲི་རབས་31པའི་གི་ཁྲི་ལུ་ དེ་ལས་ཏེ་བསོད་ནམས་འབྲུག་རྒྱལ་འདི་ཏེ་སྡེ་སྲིད་ཁྲི་རབས་31པ་སྦེ་ཏེ་ཨ་ནི་སྦེ་སྡེ་ཁྲི་ལུ་མངའ་གསོལ་ཞུ་ཞུཝ་ཨིན་ཟེར་མས་ལགས། དེ་ལས་དེ་གི་སྐབས་དེ་ལུ་སྡེ་སྲིད་གཤགས་མི་ཚ་ཕུག་རྡོ་རྗེ་གི་སྒར་གཏོགས་དང་ཞབས་དྲུང་གསུང་སྤྲུལ་ཕྱོགས་ལས་ཡེ་ཤེས་རྒྱལ་མཚན་གྱི་སྒར་གཏོགས་དེ་ཚུ་ཁ་བསྡོམས་ཏེ་སྦེ་འབད་ཞིན་ན་ཏེ་ངོ་རྒོལ་གྱི་འཆར་གཞི་བརྩམས་ཏེ་སྦེ་དེ་སྦེ་འབདཝ་མ་ཚད་ཞབས་དྲུང་འཇིགས་མེད་གྲགས་པ་ལུ་ཡང་ཏེ་དེ་བཟུམ་མའི་གི་སྙན་ཞུ་དེ་ཚུ་ཏེ་ཕུལ་ཏེ་སྦེ་མ་བཏུབ་པའི་གི་ཏེ་མཛད་པ་དེ་ཚུ་ཨ་ནི་སྦེ་ཁོང་གཉིས་ཀྱི་བར་ན་ཨ་ནི་སྦེ་བྱུང་མི་དེ་ཚུ་ལོ་རྒྱུས་ཁ་གསལ་སྦེ་སྙན་ཞུ་ཕུལ་ནུག་ཟེར་མས། ཨིན་རུང་ཞབས་དྲུང་གི་ཏེ་ཕྱག་གཡོག་ཏེ་ཝང་ཚོ་ཆེན་བརྒྱད་ཀྱི་བཙུན་པ་དེ་ཚུ་གིས་ཏེ་ཝང་ཚོ་ཆེན་བརྒྱད་ཀྱི་བཙུན་པ་ཟེརཝ་ད་ཝང་ཚོ་ཆེན་བརྒྱད་ཀྱི་མི་སེར་དེ་ཚུ་ཨིན་མས་ལགས། དེ་ཚུ་གིས་མི་སེར་གྱི་ཏེ་འགོ་ཁྲིདཔ་དེ་ཚུ་གིས་སྡེ་སྲིད་ཀྱི་དབང་ལུ་སོང་མི་དེ་ཚུ་ཏེ་དེ་སྒང་གཉའ་རྒོད་ཆུ་དགྲ་དགུ་པ་དེ་ཚུ་ཡང་ཏེ་རང་སོ་གི་གཡུས་ཁ་ལུ་ལོག་སོང་མི་གི་ཤུལ་ལུ་གཞན་དེ་ཚུ་ག་ར་སྡེ་སྲིད་མཆོག་གི་སྐུ་བསོད་དང་དབང་ཤུགས་ཀྱི་འོག་ལུ་སྦེ་ཏེ་དེ་སྦེ་བཙུགས་ཏེ་སྦེ་གནངམ་ལས་བརྟེན་ཏེ་གླགས་ཁྱད་མ་ཚུགས་པར་སྦེ་འདི་ཏེ་ལོ་དག་པ་ཅིག་གི་ཧེ་མ་གི་ལོ་རྒྱུས་དེ་ཚུ་ཨིན་མས་ལགས། ཏེ་ཧེ་མ་གི་ལོ་གི་ལོ་ནང་ཚུན་ཚོད་ལུ་ཏེ་རྒྱལ་ཁབ་ཀྱི་བདེ་སྐྱིད་ཏེ་མ་བྱུང་མི་གི་ཟིང་རྐྱེན་ནང་འཁྲུག་དེ་ཚུ་གི་ཏེ་ལོ་རྒྱུས་དེ་ཚུ་ག་ར་ཏེ་ད་དེ་གི་སྐབས་ལུ་བྱུང་ནི་དེ་གི་དེ་གི་ནང་འཁྲུག་དེ་ཚུ་བྱེལཝ་དེ་ཚུ་ག་ར་མར་མནན་ཏེ་སྦེ་ཏེ་སྐབས་ཅིག་རྒྱལ་ཁབ་འདི་ཏེ་དོ་རུང་སྐྱིད་ཏོང་ཏོ་སྦེ་ཏེ་དེ་སྦེ་ཏེ་བཟོ་གནང་ཡི་ཟེར་ཨིན་མས་ལགས། དེ་སྒང་མི་དབང་སྡེ་སྲིད་བསོད་ནམས་འབྲུག་རྒྱལ་མཆོག་འདི་ཧེ་མ་ཞབས་དྲུང་རིན་པོ་ཆེ་གི་ཏེ་གཞུང་གི་ཏེ་དགྲ་བཟུམ་ཅིག་སྦེ་ཏེ་དད་གུས་མེད་པའི་གི་རང་འཁོན་སྦེ་ཏེ་སྐུ་ན་བགྲེསཔ་ད་ལུ་ཏེ་ད་དེ་བཟུམ་འབད་ཡི་ཟེར། དོ་རུང་ཏེ་ད་མཁན་ཆེན་སྐུ་བགྲེས་ངག་དབང་ཆོས་རྒྱལ་གྱིས་ཏེ་སྡེ་སྲིད་མཆོག་འདི་ལུ་ཞབས་དྲུང་སྤྲུལ་སྐུ་གི་ཐུགས་ཟིན་ཅིག་མ་འབད་བ་ཅིན་ལེགས་ཤོམ་ཅིག་མི་འོང་ནི་ཨིན་མས་ཟེར་གྱི་རྒྱུ་མཚན་འདི་ཚུ་ག་ར་ཏེ་ཁོ་རའི་གི་མནལ་ལམ་ནང་གཟིགས་མི་འདི་ཚུ་ཁ་གསལ་སྦེ་གསུངས་ཏེ་སྦེ་གནངམ་ད་ལུ་དེ་སྒང་ཏེ་ས་སྐྱོང་ཏེ་སྡེ་སྲིད་བགྲེས་པ་སངས་རྒྱས་བསྟན་འཛིན་གྱི་སྤུར་སྦྱང་ལུ་ཡང་ཏེ་ཞབས་དྲུང་འཇིགས་མེད་གྲགས་པ་བཀྲ་ཤིས་ཆོས་རྫོང་ནང་ལུ་གདན་འདྲེན་ཞུ་ཡི་གི་སྐབས་དེ་ལུ་སྡེ་སྲིད་མཆོག་དང་བློན་པོ་ག་ར་གིས་ཧེ་མ་ལས་ཀྱི་ཏེ་ད་ཇོ་སྐོར་འདི་ཚུ་བརྩམས་ཏེ་ཡོད་མི་འདི་ཚུ་ཏེ་ག་ར་ཏེ་འགྱོད་སེམས་སྐྱེས་ཏེ་སྦེ་དེ་སྦེ་ཞིནམ་ལས་ཏེ་ཁོང་ར་ག་ར་འགྱོད་པ་སྐྱེས་ཏེ་སྦེ་ཏེ་བཤགས་པ་དང་བཤགས་རྟེན་འདི་ཚུ་འབུལ་བ་རྒྱ་ཆེན་པོ་སྦེ་ཕུལ་ཏེ་སྦེ་ད་ལས་ཕར་ཞབས་དྲུང་རིན་པོ་ཆེ་བཞུགས་ས་ལུ་ཏེ་གདན་ས་ཕན་ཚུན་གཉིས་ཀྱི་བར་ན་ལུ་ཏེ་བཞུགས་དགོཔ་དང་ཞབས་དྲུང་རིན་པོ་ཆེ་གི་བཞུགས་ས་འདི་གསོལ་བཏབ་སྦེ་ཏེ་སྟབས་གཅིག་སྦེ་ར་ཕེབས་དགོ་པའི་གི་ཏེ་གསོལ་བཏབ་ཞུཝ་ད་ལུ་ཞབས་དྲུང་རིན་པོ་ཆེ་གིས་ཏེ་གསན་ཏེ་སྦེ་དེ་ལས་ཚུར་ཏེ་མཆོད་ཡོན་སྦྱིན་བདག་ཏེ་ཐུགས་མཐུན་ཁྲིམས་གཙང་སྦེ་ཏེ་ཐུགས་སྣང་འདི་ཚུ་ག་ཅི་ཏེ་གཙང་མི་གི་དག་སྣང་ལུ་འགྱུར་སོ་ནུག་ཟེར་ཨིན་མས་ལགས། ཏེ་ཨ་ནི་སྦེ་མཛད་གནང་ཡི་ཟེར་ཨིན་མས། དེ་ལས་1816་གནམ་ལོ་མེ་བྱི་གི་ལོ་འདི་ལུ་མཁན་ཆེན་ཁྲི་རབས་21པ་སྦེ་བཞུགས་ཏེ་ཡོད་མི་འཇམ་དཔལ་གྲགས་པ་ཏེ་མཁན་ཁྲི་ལས་དགོངས་ཞུ་མཛད་དེ་སྦེ་ཏེ་དགོན་པ་བྱོན་པའི་གི་ཤུལ་ལས་ཏེ་མཁན་པོ་གི་ཕྱག་འགན་འདི་ཞབས་དྲུང་ཐུགས་སྤྲུལ་གསུམ་པ་འཇིགས་མེད་གྲགས་པ་ཏེ་ཁ་ཙ་ཁ་ཉིནམ་ལས་ཞུ་ཡི་སྨོ་ཤིག། ཏེ་དུམ་གྲ་ཅིག་བར་ན་ལུ་དུས་ཚོད་ཐུང་ཀུ་ཅིག་ཁོ་གིས་ཏེ་རྗེ་མཁན་མི་གི་འགན་ཁག་འདི་ཚུ་ཁོ་གིས་མཛད་ཅི་ཟེར། ཞབས་དྲུང་འཇིགས་མེད་གྲགས་པ་གིས་ཏེ་མཛད་དེ་སྦེ་བཞུགས་པའི་གི་བར་ན་ལུ་མཁན་ཆེན་ཁྲི་ཟུར་ངག་དབང་ཆོས་རྒྱལ་སྤྱི་ལོ་1816་གནམ་ལོ་མེ་བྱི་ཟླཝ་བདུན་པའི་གི་ཚེས་20་ལུ་དགོངས་པ་རྫོགས་སོངམ་ལས་བརྟེན་མཁན་ཆེན་གྱི་ཏེ་ཁྲི་ཟུར་གྱི་དགོངས་རྫོགས་ཏེ་ཕྱག་ལཱ་འདི་ཚུ་མཇུག་བསྡུ་ཞིནམ་ཞབས་དྲུང་འཇིགས་མེད་གྲགས་པ་དང་སྡེ་སྲིད་བསོད་ནམས་ཏེ་འབྲུག་རྒྱལ་གྱིས་ཏེ་རྒྱལ་སྲས་སྐུ་ཕྲེང་ལྔ་པ་འཇམ་དཔལ་རྡོ་རྗེ་གི་ཡོངས་འཛིན་འཇིགས་མེད་རྒྱལ་མཚན་མཆོག་འདི་མཁན་ཆེན་ཁྲི་རབས་22པའི་གི་ཏེ་ཆོས་ཀྱི་དབུ་ཁྲིད་ལུ་ཏེ་ཁྲི་མངའ་གསོལ་ཏེ་སྦེ་དེ་སྦེ་མཛད་ཅི་ཟེར་ཨིན་མས་ལགས། དེ་ལས་1813་ལུ་གནམ་ལོ་ཆུ་བྱ་གི་ལོ་འདི་ལུ་ཧེ་མ་སྡེ་སྲིད་ཁྲི་རབས་28པ་སྦེ་བྱོན་ཏེ་ཡོད་མི་ཕྱོགས་ལས་ཡེ་ཤེས་རྒྱལ་མཚན་གྱིས་འབྲུག་པའི་གི་བླ་མ་སངས་རྒྱས་ནོར་བུ་ཏེ་ཕར་བལ་ཡུལ་ནེ་པཱལ་ལུ་འཕགས་པ་ཤིང་ཀུན་ཏེ་ད་ལྟོ་འཕགས་པ་ཤིང་ཀུན་ཟེར་ཞུ་ས་འདི་ཏེ་དེ་སྒང་ཉམས་གསོ་འདི་ལས་བརྟེན་ཏེ་སྦེ་ཉམས་གསོ་ཞུ་བར་བཏང་མི་འདི་ཏེ་སྡེ་སྲིད་བསོད་ནམས་འབྲུག་རྒྱལ་གྱི་སྐབས་དེ་ལུ་ཉམས་གསོ་ལེགས་ཤོམ་སྦེ་གྲུབ་སྟེ་སྦེ་ཏེ་ལོ་འདི་ལྷོདཔ་ལས་བརྟེན་ཏེ་སྦེ་འབྲུག་དང་ཏེ་དེ་སྒང་བལ་པོ་གི་བར་ན་གི་མཐུན་འབྲེལ་ལས་ཏེ་དོ་རུང་ཏེ་ལེགས་ཤོམ་སྦེ་སོང་སྟེ་སྦེ་དེ་སྦེ་མཛད་ཅི་ཟེར་ཨིན་མས་ལགས། དེ་ལས་1814་དང་1816་གི་བར་ན་ལུ་ཏེ་ལོ་འདི་རྒྱ་གར་གྱི་ཏེ་ཕྱི་གི་གཞུང་དང་ཏེ་ཕར་བལ་ཡུལ་ནེ་པཱལ་གྱི་ས་མཚམས་ཀྱི་ལོ་རྒྱུས་འདི་ཚུ་འགྲིག་མ་འགྲིག་འདི་ཚུ་ཏེ་མ་འཁྲུག་ཐུབ་པའི་གི་སྐབས་དེ་ལུ་ཨིན་དོ་མས་ལགས། ད་ཨ་ནི་གི་སྐབས་དེ་ལུ་ཨིནམ་ལས་བརྟེན་ཏེ་སྦེ་ཏེ་ཕྱི་གི་གཞུང་གི་ ཏེ་ཕར་ཕྱི་རྒྱལ་ཁབ་ཀྱི་གཞུང་གིས་སྦེ་འབད་ཞིན་ན་འབྲུག་གཞུང་ལུ་ཏེ་བལ་པོ་གིས་རྒྱབ་སྐྱོར་སྦེ་རྒྱབ་སྐྱོར་མ་མཛད་པར་སྦེ་བཞུགས་དགོ་པའི་གི་ཞུ་བ་དང་འཁྲིལ་ཏེ་སྦེ་འབྲུག་གཞུང་གིས་ཏེ་བལ་པོ་གི་རྒྱབ་མ་མཛད་པར་སྦེ་བཞུགས་ནུག་ཟེར་མས། དེ་གི་སྐབས་འབྲུག་གི་ཏེ་ས་ཁོངས་མ་ར་ག་དྲ་ཟེར་མི་འདི་ཏེ་ཕྱི་གཞུང་གིས་སྦེ་འབད་ཞིན་ན་སྐྱབས་འཛིན་གྱི་འོག་གི་ཀུཆ་བེ་ཧར་ཟེར་མི་འདི་ཏེ་སྲིད་སྐྱོང་འབད་ས་གི་དབང་འཛིན་འབད་བའི་གི་སྐོར་ལས་ཏེ་འབྲུག་དང་ཀུཆ་བེ་ཧར་ཏེ་འགྲིག་མ་འགྲིག་འདི་ཚུ་བྱུངམ་ད་ལུ་ཏེ་ཕྱི་ཁྲི་ལེབ་གཞུང་གིས་སྦེ་འབད་ཞིན་ན་1814ལུ་ཀྲི་ཤན་ཟེར་མི་འདི་གི་ཏེ་ཁོང་གི་འགོ་དཔོན་ཅིག་ཨིན་དོ་མས་ལགས། ཀྲི་ཤན་ཏན་ཟེར་མི་གི་བོསི་ཟེར་འདུག་པ་ལགས། ཨ་ནི་གི་ཏེ་འགོ་དཔོན་འདི་འབྲུག་དང་གཅིག་ཁར་ལུ་ཏེ་ཁ་སླབ་པར་བཏང་ནུག་ཟེར་མས་ལགས། དེ་སྒང་ཀྲི་ཤན་ཏན་གྱི་བོསི་ཏེ་ད་ལྟོ་མར་གསར་སྤང་ཏེ་ང་བཅས་ར་གི་གསར་སྤང་ཏེ་བརྒྱུད་དེ་སྦེ་འབད་ཞིན་ན་སྤུངས་ཐང་ཁ་ལུ་ཚུན་ཚོད་ལུ་འོང་སྟེ་སྦེ་འབད་ཞིན་ན་གཞུང་དང་གསུང་གྲོས་གནང་མི་གི་གྲུབ་འབྲས་འདི་ལུ་བརྟེན་ཏེ་སྦེ་ཏེ་ཕྱི་ལེབ་གཞུང་གིས་མ་ར་གཊ་ཟེར་མི་གི་ས་གནས་འདི་སྤྱི་ལོ་1817ལུ་འབྲུག་གི་དབང་ཚད་ལུ་ལོག་ཐོབ་སྦེ་དེ་སྦེ་ཚར་གཅིག་བཟོ་སྟེ་གནང་ནུག་ཟེར་ཨིན་མས་ལགས། ཏེ་ཨ་ནི་ཁར་ཚར་གཅིག་ང་བཅས་རའི་འབྲུག་ལུ་ཏེ་དབང་ཚད་ཐོབ་སྦེ་བཟོ་བཟོཝ་གི་ལོ་རྒྱུས་མས་ལགས། དེ་ལས་1817ཏེ་གནམ་ལོ་མེ་གླང་ཟླཝ་བརྒྱད་པའི་གི་ནང་ལུ་སྡེ་སྲིད་བསོད་ནམས་འབྲུག་རྒྱལ་མཆོག་འདི་ཏེ་སྙུང་གཞི་ཐེབས་ཏེ་སྦེ་འབད་ཞིན་ན་སྐུ་གཟུགས་མ་བདེ་བར་སྦེ་ཏེ་སྡེ་པའི་གི་ཁྲི་ལས་དགོངས་ཞུ་མཛད་དེ་སྦེ་ཏེ་སྡེ་ཁྲི་ལས་ཟུར་ཏེ་སྦེ་བཞུགས་གནང་ཡི་ཟེར་མས། སྡེ་སྲིད་བསོད་ནམས་འབྲུག་རྒྱལ་མཆོག་འདི་གནམ་ལོ་མེ་གླང་ཟླཝ་བརྒྱད་པའི་ནང་ཏེ་དགོངས་ཞུ་སྟེ་སྦེ་འབད་ཞིན་ན་ལོ་ངོ་དགུ་དེ་ཅིག་གི་ཏེ་སྡེ་སྲིད་ཀྱི་ཁྲི་ལས་ཟུར་ཏེ་སྦེ་བཞུགས་གནངམ་ད་ལུ་ཞབས་དྲུང་འཇིགས་མེད་གྲགས་པ་མཆོག་གིས་རྟ་ལོག་གསང་སྔགས་ཆོས་གླིང་འདི་དེ་སྒང་རྒྱ་སྐྱེད་མཛདཔ་ད་ལུ་ཏེ་མཐུན་རྐྱེན་གྱི་ཞབས་ཏོག་འདི་ཚུ་ཡང་ཕྱག་ཕྱི་མ་ཏོག་ཏོ་སྦེ་ཞུ་གནང་ཡི་ཟེར་མས། དེ་ལས་1826གནམ་ལོ་མེ་ཁྱི་གི་ལོ་ཡི་གི་སོས་ཐབ་ཏེ་གཞུང་གྲྭ་ཚང་འདི་ཚུ་ཐིམ་ཕུག་ལུ་བཞུགསཔ་ད་ལུ་ཏེ་སྐུ་སྙུང་སྟེ་སྦེ་འབད་ཞིན་ན་ཏེ་གཤགས་སོ་ཡི་ཟེར་མས་ལགས། སྡེ་སྲིད་འདི་ལགས། དེ་ལས་སྤུར་སྦྱང་ཡང་ཏེ་ཞབས་དྲུང་འཇིགས་མེད་གྲགས་པ་མཆོག་དང་ཏེ་དེ་སྒང་བྱམས་མགོན་ཡེ་ཤེས་རྡོ་རྗེ་ཞལ་བཞུགས་ཏེ་སྦེ་བྱམས་མགོན་ཡེ་ཤེས་རྡོ་རྗེ་དེ་ལས་མཁན་ཆེན་ཁྲི་རབས་22པ་སྦེ་བཞུགས་ཏེ་ཡོད་མི་འཇིགས་མེད་རྒྱལ་མཚན་རྣམ་གསུམ་ཡང་བྱོན་ཏེ་སྦེ་ཏེ་སྡེ་སྲིད་ཀྱི་ཏེ་སྤུར་སྦྱང་འདི་ཚུ་ཡང་ཐིམ་ཕུག་རྫོང་ནང་སྦེ་དེ་སྦེ་མཛད་གནང་ཡི་ཟེར་ཨིན་མས་ལགས། ད་འབྲུག་གི་ཆོས་འབྱུང་རྒྱལ་རབས་ཚུ་ནང་ཧེ་མ་གི་འབྲུག་གི་ཆོས་འབྱུང་རྒྱལ་རབས་ཚུ་ནང་སྡེ་སྲིད་བསོད་ནམས་འབྲུག་རྒྱལ་གྱི་ལོ་ཚིགས་འདི་1815 1819 1812 1817ཟེར་ཏེ་དུས་ཚོད་མ་འདྲཝ་མ་འདྲཝ་སྦེ་ཏེ་ཁག་གཉིས་གཉིས་གསུམ་གསུམ་སྦེ་བཀོད་དེ་ཡོད་ས་ཅི་རུང་སྡེ་སྲིད་བསོད་ནམས་འབྲུག་རྒྱལ་འདི་1812ལུ་གནམ་ལོ་ཆུ་སྤྲེལ་སོས་ཐབ་སྤུངས་ཐང་ཁ་ལུ་བཞུགསཔ་ད་ལུ་སྡེ་སྲིད་ཀྱི་ཁྲི་ལུ་མངའ་གསོལ་ཞུ་སྟེ་ཡི་ཟེར་ཏེ་དེ་སྦེ་བཀོད་དེ་སྦེ་ཏེ་ལོ་ཞིབ་འཚོལ་ཡང་དག་སྦེ་འབད་དེ་སྦེ་དེ་སྦེ་འབད་ནུག། དེ་འབད་ནི་འདི་གིས་1817གནམ་ལོ་མེ་གླང་ཟླཝ་བརྒྱད་པའི་ནང་སོས་ཐབ་ཐིམ་ཕུག་ལུ་བཞུགསཔ་ད་སྡེ་པའི་གི་ཁྲི་ལས་ཏེ་དགོངས་ཞུ་གནང་སྟེ་སྦེ་སྡེ་ཁྲི་ལུ་ལོ་ངོ་བཞི་ཐེར་བ་རེ་བཞུགས་ནུག་ཟེར་ཞུ་ནི། ལོ་ངོ་བཞི་དང་ཟླཝ་10ཨིན་མས་ལགས། ཏེ་ཅིག་ཧ་ལམ་ལོ་10་ག་ཅི་ལོ་ལོ་ལྔ་དེ་ཅིག་གི་རྩིས་མས་ལགས། ཟླཝ་10བཀལཝ་ད་ལུ་ལོ་བཞི་དང་ཟླཝ་10བཀལཝ་ད་ལུ་ལོ་ལྔ་དེ་ཅིག་གི་རྩིས་ཏེ་བཞུགས་ཏེ་ཡོད་ནི་འདི་གིས་1812ལས་1817གྱི་བར་ན་ལུ་སྦེ་ཏེ་དེ་སྦེ་ཏེ་རྩིས་དགོ་པས་ཟེར་ཞུ་ནི་ལགས། ད་འབྲུག་གི་ཆོས་སྲིད་ཀྱི་རྒྱལ་རབས་ཏེ་འབྲུག་དཀར་པོ་གི་ནང་ལུ་འབད་བ་ཅིན་སྡེ་སྲིད་བསོད་ནམས་འབྲུག་རྒྱལ་དང་ཏེ་ཤཱཀྱ་འོད་ཟེར་ཟུང་འབྲེལ་ཟེར་བཀོད་དེ་ཡོད་ས་ཅི་རུང་ཆོས་འབྱུང་རྒྱལ་རབས་གཞན་དེ་ཚུ་ནང་ལས་ཤཱཀྱ་འོད་ཟེར་ཟེར་ཏེ་དེ་སྦེ་ཐོན་ནི་མེདཔ་མ་ཚད་དེ་གི་སྐབས་ཀྱི་རྒྱལ་རབས་གཞི་རྟེན་འདི་ཞབས་དྲུང་འཇིགས་མེད་གྲགས་པའི་གི་རྣམ་ཐར་དང་རྗེ་ཤེས་རབ་རྒྱལ་མཚན་གྱི་རྣམ་ཐར་དེ་ཚུ་ནང་ལས་ཏེ་ཟུར་ཙམ་ཅིག་ཐོན་ནི་མེད་པའི་གི་ཁར་ཤཱཀྱ་འོད་ཟེར་ཟེར་མི་འདི་ག་ཨིན་ན་ཏེ་ཁྲི་ལུ་ག་དེ་སྦེ་ཁོ་ཏེ་བྱོན་བྱོནམ་ཨིན་ན་ཚུ་གི་མཛད་པ་ཏེ་ཚིག་ཐེངས་གཅིག་ཏེ་ཡིག་ཆ་ག་ཏེ་ཏེ་མཐོང་ས་ལུ་མེདཔ་ལས་བརྟེན་ཏེ་སྦེ་ཤཱཀྱ་འོད་ཟེར་ཟེར་མི་འདི་སྡེ་སྲིད་ཀྱི་ཁྲི་རབས་ནང་ལུ་འབྲེལ་བ་མེདཔ་སྦེ་ཏེ་དེ་སྦེ་བཀོད་དེ་སྦེ་གནང་ནུག་ཟེར་ཞུ་ནི་ལགས། ལགས་སོ་ལགས། ཨ་ནི་འབདཝ་ད་ཏེ་ཤཱཀྱ་འོད་ཟེར་འདི་ཧེ་མ་གི་རྒྱལ་རབས་ཚུ་ནང་ལུ་བཀོད་དེ་ཡོད་ས་ཅི་རུང་ལོ་ལེགས་ཤོམ་སྦེ་ཞིབ་འཚོལ་འབདཝ་ད་ལུ་ཤཱཀྱ་འོད་ཟེར་ཟེར་མི་འདི་ཏེ་སྡེ་པའི་གི་ཁྲི་ལུ་མ་བྱོན་པར་བཀོད་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ད་འབྲུག་གི་སྡེ་སྲིད་ཁྲི་རབས་31པ་སྦེ་བྱོན་མི་མཛད་པ་རྟོགས་བརྗོད་འདི་ཏེ་ཨ་ནེམ་ཅིག་ཨིན་པས་ཟེར་ཞུ་དོ་ལགས། ལགས་སོ་ལགས།